བཀའ་དྲིན་ཆེ་ལགས། ཇོ་མོ་གཙང་ཁ་མར་སེ་ལ་གི་འཐུས་མི་གུས་པས་བརྡ་དོན་དང་བརྒྱུད་འབྲེལ་བློན་པོ་ལུ་དྲི་བ་ཅིག་འདུག། དྲི་བ་འདི་བཀོད་ད་ལགས། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན་ལགས། ད་ད་རིས་བརྒྱུད་འབྲེལ་བློན་པོ་འདི་ནཱ་མ་བཞུགས་དོ་བཟུམ་འདུག་ལགས། ད་ལན་འདི་ག་མཇུག་ར་དྲི་བ་འདི་བཀོད་ད་མས་ལགས། ལན་ཕུལ་མི་མཐོང་པ་འདི། ལགས་སོ་ལགས། བཀའ་དྲིན་ཆེ་ལགས། ད་དམངས་གཙོ་གི་རིང་ལུགས་ནང་ལུ་ད་བརྡ་བརྒྱུད་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ཨིན་ལགས། ད་དམངས་གཙོ་གི་རིང་ལུགས་འདི་ལེགས་ཤོམ་བཟོ་དགོཔ་འདྲཝ་ཅིག་འབད་བ་ཅིན་བརྡ་བརྒྱུད་འདི་སྒྲིང་སྒྲིང་བཟོ་དགོ་ཟེར་ཞུ་ནི་ལགས། བརྡ་བརྒྱུད་འདི་སྒྲིང་སྒྲིང་བཟོ་ཐབས་ལུ་ད་བརྡ་བརྒྱུད་ལུ་དགོ་མི་གི་གནས་ཚུལ་དང་དེ་ལས་བསམ་འཆར་འདི་ཚུ་གཞུང་དང་ང་བཅས་མི་སེར་ཚུ་གི་ཁ་ཐུག་ལས་སྦ་གསང་མེད་པར་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འདི་ཁོང་རང་གི་ད་བརྡ་བརྒྱུད་ཀྱི་ཁ་ཐུག་ལས་གནས་ཚུལ་འདི་ཚུ་ཁྱབ་སྤེལ་འཚེར་སྣང་མེད་པར་འབད་ནི་གི་དལ་དབང་འདི་ཁོང་ལུ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་རའི་ད་བརྡ་བརྒྱུད་ཀྱི་གཙུག་སྡེ་འདི་ང་བཅས་ར་གི་གཞུང་གི་ཡན་ལག་བཞི་པ་བཟུམ་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ད་བརྡ་བརྒྱུད་ཀྱི་ལཱ་དང་འགན་དབང་འདི་གཞུང་གི་ཕྱག་ལཱ་འདི་དྲང་བདེན་དང་དྭངས་གསལ་ག་དེ་སྦེ་གནང་དོ་ག་ད་ལྟ་རྟོག་འབད་ནི་གི་ཏེ་དབང་ཚད་འདི་ཁོང་ལུ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་སྐབས་སྐབས་ར་བརྡ་བརྒྱུད་པ་ཚུ་ལགས་གནས་ཚུལ་བསྡུ་ལེན་པ་ཚུ་ལུ་ད་གཞུང་གི་ཁ་ཐུག་ལས་གནས་ཚུལ་འདི་དུས་ཚོད་ཁར་ལུ་བྱིན་མ་བཏུབ་པའི་གི་ལོ་རྒྱུས་ཡང་གོཝ་མས་ཟེར་ཞུ་ནི་ཨིན་ལགས། དེ་གིས་མ་དོ་བར་ད་སྐབས་སྐབས་ཁོང་ཚུ་ལུ་ད་སྡུག་སྦྱོང་ཡང་ཐོབ་ཐོབ་ཀྱི་ལོ་རྒྱུས་གོཝ་མས་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཧེ་རེསི་མེནཊ་འདི་ཐོབ་ཐོབ་ཀྱི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཅི་ང་བཅས་ག་ར་གིས་མཁྱེན་ས་ཨིན་ལགས། དང་ཞག་ཁམས་ཅིག་ཁར་ནགས་ཚལ་ལས་ཁུངས་ཀྱི་འོག་ལུ་ད་ནགས་ཚལ་གྱི་ལས་བྱེདཔ་གཉིས་ད་གཞུང་གི་ཁ་ཐུག་ལས་གནས་སྤོ་སོར་གྱི་བཀའ་རྒྱ་འདི་གུ་ཨ་ཙི་ཅིག་ཁེ་ཀོ་མ་བཏུབ། ཁོང་ར་གི་བསམ་འཆར་འདི་བརྡ་བརྒྱུད་དང་གཅིག་ཁར་བཤདཔ་ཙམ་ཅིག་གིས་ཁོང་གི་ལཱ་ཡང་ལཱ་གཡོག་ནང་ལས་ཡང་བཏོན་བཏང་བཏངམ་གི་ཏེ་ལོ་རྒྱུས་གོ་འབདཝ་ད་ལུ་མི་སེར་འདི་ཚུ་གི་སེམས་ཁ་ལུ་དོགས་པ་དང་ཚ་གྱང་སྦོམ་སྦེ་ར་ལངས་ཏེ་འདུག་ཟེར་ཞུ་ནི་ཨིན་ལགས། དེ་གིས་སྦེ་ང་བཅས་ར་གི་བརྡ་བརྒྱུད་ཀྱི་ད་རང་དབང་དང་དལ་དབང་ལུ་ད་ཐོ་མ་ཕོག་ག་ཟེར་བ་གི་དོགས་པ་དང་དེ་ལས་ད་ལྟོ་ཚུན་ཚོད་ང་བཅས་ཀྱི་རྒྱལ་སྤྱི་གི་གནས་ཚུལ་ནང་འབད་བ་ཅིན་ང་བཅས་ཀྱི་བརྡ་བརྒྱུད་ཀྱི་གནས་ཚུལ་འདི་ད་ལེགས་ཤོམ་སྦེ་འགྱོ་སྟེ་འདུག་ལགས། འདི་ལུ་ཡང་ཐོ་མི་ཕོག་ག་ཟེར་བ་གི་ད་ཚ་གྱང་ལང་མི་འདུག་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ད་གཞུང་གི་ཁ་ཐུག་ལས་ད་ལས་ཕར་དེ་བཟུམ་དཀའ་ངལ་མི་ཐོན་ནི་དང་ད་བརྡ་བརྒྱུད་ཚུ་འདི་ག་དེ་དྲག་དྲག་ད་ཡར་འཕར་དང་གོང་འཕེལ་གཏང་ཐབས་ལུ་ད་གཞུང་གི་ཁ་ཐུག་ལས་རྒྱབ་སྐྱོར་དང་གནས་སྐབས་ཐབས་ལམ་འདི་ཚུ་ག་ཅི་ར་བཏོན་ནི་བཏོན་དོ་ག་འདི་གི་སྐོར་ལས་ཚོགས་མ་ལུ་ཞུ་གནང་དགོ་པའི་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་འདི་མ་པ་ད་ཅི་འཐུས་མི་གིས་ཞུ་དོ་བཟུམ་སྦེ་ད་འདི་ད་བརྒྱུད་འབྲེལ་བློན་པོ་ནཱ་མ་བཞུགས་པས། ཨིན་རུང་ར་གཞུང་གི་ཧོངས་ལས་ཏེ་ག་གིས་ར་འབད་རུང་འདི་གི་ལན་ཅིག་ཕུལ་ནི་ཅིག་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཕྱི་འབྲེལ་བློན་པོ་ལས་ཞུ་བ་ཅིག་ཡོད་ཅིག་གོ་སྐབས་ཕྱི་འབྲེལ་བློན་པོ་ལུ་ཕུལ་གེ། ལགས་སོ་ལགས། དང་པ་ར་མི་རྗེ་ཚོགས་དཔོན་གྱིས་དབུ་གཙོས་པའི་གི་འཐུས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ཇོ་མོ་གཙང་ཁ་མར་ཚ་ལ་གིས་དྲི་བ་བཀོད་གནང་མི་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་བརྒྱུད་འབྲེལ་བློན་པོ་ནཱ་མ་བཞུགས་ནི་འདི་གིས་ཁོ་གི་ངོ་ཚབ་སྦེ་ཏེ་ལན་འདི་ང་གིས་ཕུལ་ནི་ཟེར་ཞུ་ནི་ཨིན་ལགས། ཏེ་ད་དང་པ་ར་བརྡ་བརྒྱུད་འདི་ག་དེམ་ཅིག་ཁག་ཆེ་ཨིན་ན་གི་སྐོར་ལས་འདི་རུང་འཐུས་མི་ཏེ་མོ་རའི་ཁ་ཐུག་ལས་ཧིང་སངས་ས་སྦེ་གསུངས་ནཱ་ཞུ་དེས། ཏེ་བརྡ་བརྒྱུད་འདི་ག་ར་ཏེ་ང་བཅས་ར་དམངས་གཙོ་གི་ལམ་ལུགས་འདི་ནང་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁོང་གི་དལ་དབང་གི་སྐོར་ལས་འབད་བ་ཅིན་ཏེ་ད་རུང་ནཱ་ང་བཅས་རའི་གི་བཅའ་ཁྲིམས་ནང་ལུ་ཡོད་པའི་ཁར་ལུ་འབྲུག་གི་བརྡ་དོན་བརྒྱུད་འབྲེལ་དང་ཏེ་བརྡ་བརྒྱུད་ཀྱི་བཅའ་ཁྲིམས་ནང་ལུ་འཁོད་དོ་བཟུམ་སྦེ་ར་ཏེ་བརྡ་བརྒྱུད་ཀྱི་ཚོགས་སྡེ་ཅིག་གཞི་བཙུགས་ཏེ་ཧེ་མ་ལས་ར་བཞག་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚོགས་སྡེ་གི་འགན་ཁུར་ངོ་མ་ངོ་མ་འདི་ར་ཏེ་དལ་དབང་དང་དེ་ལས་ཁོང་རའི་གི་ཏེ་ག་ཅི་ར་འབད་རུང་མ་འདྲོག་པར་སྦེ་དྲི་ནི་དང་སླབ་ནི་གི་དོན་ལུ་ཏེ་གཞི་བཙུགས་བཙུགསཔ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་གོང་འཕེལ་བཏང་ནི་གི་དོན་ལུ་ཏེ་ཨ་ནི་ཚོགས་སྡེ་འདི་གཞི་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་རུང་ཕྱག་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་མཛད་མཛད་ནུག། ད་ལྟོ་ཚུན་ཚོད་བརྡ་བརྒྱུད་ཚུ་ག་ར་ལུ་རྒྱབ་སྐྱོར་ཧྲིལ་བུམ་སྦེ་ར་ཕུལ་ནུག་ཟེར་ཞུ་ནི་སྦེ་ཨིན་ལགས། གཞུང་གི་ཁ་ཐུག་ལས་འབད་བ་ཅིན་ཏེ་བཀག་ཆ་འདི་མ་དང་ཕུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། སེན་སར་ཤིབ་འདི་མ་པ་ལས་ར་མེད་ཟེར། ཏེ་རུང་བརྡ་བརྒྱུད་ཚུ་ག་ཅི་དྲི་རུང་ག་ཅི་སླབ་རུང་ཁོང་རའི་གི་དབང་ཚད་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ད་དེ་དྲིཝ་ད་ལུ་དེ་དང་གཅིག་ཁར་རང་འགན་འཁྲི་དེ་འབག་ཞིན་ན་ཏེ་གཞུང་གི་ ཏེ་མི་སྡེ་བརྡ་བརྒྱུད་ཀྱི་སྲིད་བྱུས་ཟེར་ཅིག་པོ་ལི་སི་ཅིག་བརྩམས་བཞག་ནུག། དེ་དང་འཁྲིལ་ཏེ་གིས་སྦེ་ཏེ་འབྲི་དགོཔ་སྦེ་དེ་སྦེ་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས་ཁྲིམས་ནང་ལུ། དེ་དང་གཅིག་ཁར་ད་རེས་ནངས་པ་ཏེ་བརྡ་བརྒྱུད་རྐྱངམ་ཅིག་ར་མེན་པར་ང་བཅས་རའི་འབྲུག་རྒྱལ་ཁབ་ནང་ལུ་མི་ཡོད་རིགས་ཡོད་ཚད་ཀྱིས་ཏེ་ཁོང་རའི་གི་སོ་ཤལ་མི་ཌི་ཡ་གི་ཐོག་ལས་སྦེ་ཏེ་འབྲི་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ཨིན། ཏེ་དེ་ལས་ད་ང་བཅས་རའི་གི་བརྡ་བརྒྱུད་ཀྱི་ཚོགས་པ་ཅིག་གཞི་བཙུགས་ཏེ་འདུག། དེ་ནང་ལུ་ཡང་རོགས་ཁོང་ར་ཁོང་ར་གཅིག་གཅིག་རྒྱབ་སྐྱོར་འབད་དེ་གིས་སྦེ་ཏེ་གཅིག་གཅིག་གི་ཏེ་ད་དེད་དབང་འདི་ཚུ་ཡར་རྒྱས་གཏང་ནི་གི་དོན་ལུ་ཏེ་ཕྱག་ལཱ་མང་ཧེང་དེ་ཅིག་མཛད་དེ་འདུག་ཟེར་ཞུ་ནི་སྦེ་ཨིན། དེ་ནང་དེ་ནང་ལས་རོགས་ལྷན་ཁག་གི་ཁ་ཐུག་ལས་Open House Dialogue ཟེར་ཏེ་བརྡ་བརྒྱུད་ཚུ་ག་ར་འབོ། ཏེ་དེ་ནང་ལུ་ག་དེ་སྦེ་ཁོང་རའི་གི་ཏེ་དེད་དབང་འདི་ཡར་རྒྱས་གཏང་ནི་གི་དོན་ལས་ཏེ་མཐུན་ལམ་འདི་ཚུ་ཡང་མ་བཏུབ་བཏུབ་སྦེ་མཛད་དེ་ཏེ་མཛད་ནུག་ཟེར་ཞུ་ནི་སྦེ་ཨིན་ལགས། ན་ཧིང་འབད་བ་ཅིན་ཏེ་ཁོང་མར་འབྲི་མི་ནང་ལུ་པྲིནཊ་མི་ཌི་ཡ་དང་མཉམ་གཅིག་ཏེ་ཞལ་འཛོམས་ཅིག་ལེགས་ཤོམ་སྦེ་ཚོགས། ཏེ་དེ་ནང་ལུ་ག་དེ་སྦེ་རྒྱབ་སྐྱོར་འབད་ནི་ན་ཏེ་ལེགས་ཤོམ་སྦེ་ར་ཏེ་ཁོ་གཅིག་གཅིག་དང་མཉམ་འབྲེལ་བ་འཐབ་ནུག་ཟེར་ཞུ་ནི་སྦེ་ཨིན། དུས་ཅི་འབདཝ་ད་མི་སྡེ་བརྡ་བརྒྱུད་ཚུ་ནང་ལུ་འབྲི་མི་ཚུ་དང་མཉམ་གཅིག་ཏེ་འབྲེལ་བ་འཐབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་མཇུག་ར་ཏེ་རོགས་ཁོང་རའི་གི་ཚད་ལྡན་Standard Operating Procedure ཟེར་ཏེ་དེ་ནང་ལུ་ཡང་རོགས་ལེགས་ཤོམ་སྦེ་ར་བཀོད་དེ་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཏེ་བརྡ་བརྒྱུད་ཚུ་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་ག་ར་གྲུབ་འབྲས་གཟིགས་པ་ཅིན་ད་དབྱིན་ལོ་2021ནང་ལུ་འབྲུག་རྒྱལ་ཁབ་འདི་ཏེ་ང་བཅས་རའི་གི་དེད་དབང་གི་འཛམ་གླིང་ནང་ལུ་དེད་དབང་གི་གོ་རིམ་ནང་ལུ་གཟིགས་པ་ཅིན་ལགས་Global Press Freedom Ranking ཟེར་འདུག་ལགས། ཨ་ནི་འབད་བ་ཅིན་དབྱིན་ལོ་21ནང་ལུ་65མས། དབྱིན་ལོ་22ནང་ལུ་33གུ་འཛེགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཡར་རྒྱས་འགྱོ་བའི་གི་རྟགས་མཚན་ཨིན་པས་ཟེར་ཞུ་ནི་སྦེ་ཨིན། ཏེ་བདུན་ཕྲག་གཅིག་དེ་ཅིག་གི་ཧེ་མ་ཀུན་གསལ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཏེ་ཨ་ནི་ང་བཅས་རའི་གི་ཉེན་སྲུང་དང་འདྲཝ་སྦེ་འབད་བ་ཅིན་ཏེ་འབྲུག་རྒྱལ་ཁབ་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་འདུག་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་རུང་ནཱ་ལྷན་ཁག་གི་ཁ་ཐུག་ལས་འབད་བ་ཅིན་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་དེ་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ཏེ་མ་པ་དུས་ཚོད་ཨ་ཙི་ཅིག་དེ་འདུག། ཏེ་ལྷན་ཐབས་ཀྱི་ཅིག་དེ་སེལ་དགོཔ་འདུག་པ། ཏེ་ནཱ་འཐུས་མི་གི་ཧོངས་ལས་འབད་བ་ཅིན་ཏེ་ནང་སྲིད་ལྷན་ཁག་ལས་ཏེ་ཁོང་ཞུ་གཡོགཔ་གཉིས་དེ་ལས་ཐོ་ཕོག་སྟེ་གིས་སྦེ་ཏེ་སྟོན་ཐངས་དང་འདུག། ཏེ་འདི་ག་དེ་སྦེ་ཨིན་ན་ཟེར་བའི་གི་ཅིག་ཏེ་དེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སེལ་དགོཔ་འདི་གལ་ཆེ། ཏེ་བརྡ་བརྒྱུད་ལས་བརྟེན་ཏེ་གིས་ཨིན་ན་ཞུ་བའི་གི་བཅའ་ཁྲིམས་ལས་བརྟེན་ཏེ་ཨིན་ན་དེ་ཚུ་སེལ་དགོཔ་འདུག་ལགས། ལགས། ནང་སྲིད་བློན་པོ་ལས་ཞུ་བ། སོ་ནམ་བློན་པོ་ལས་ཞུ་བ་འདུག་ལགས། ལགས། མི་ཚོགས་པ་ལུ་དེ་གི་དོགས་སེལ་ཕུལ་ནི་གི་སྐར་མ་གཉིས་དེ་ཅིག་ཕུལ་གེ། ཁ་ཅིག་རང་སོ་ར་གི་ཨ་ནི་ལྕགས་སྒོ་རྐྱབ་ད་ལུ་ནང་འཁོད་ལ་ལུ་ད་དུས་ཚོད་ཨ་ཙི་ཅིག་འདུག་པ་ལགས། ལགས་བཀའ་དྲིན་ཆེ་ལགས། ཡ་ད་དེ་གི་དོགས་སེལ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་འདི་ང་བཅས་ར་འཐུས་མི་གི་གོ་བ་ལེན་ཐངས་དང་ཏེ་ཕྱི་ཁ་ལས་ཕར་གྱི་ཏེ་མི་ཚུ་གིས་གོ་བ་ག་དེ་སྦེ་ལེན་དོ་ག་མ་ཤེས། ཏེ་ད་དེ་ཚུ་འདི་ཏེ་བརྡ་བརྒྱུད་ནང་ནེམ་སྦེ་འགྱོ་སྟེ་གིས་སྦེ་མེན་པར་འབད་ཞིནམ་ལས་ཏེ་རོགས་ཞི་གཡོག་གི་བཅའ་ཁྲིམས་དང་འཁྲིལཝ་ད་ལུ་ཏེ་འདི་ནང་ལུ་ཏེ་ཞི་གཡོག་གི་བཅའ་ཁྲིམས་དང་འགལ་བ་གི་ཏེ་ལཱ་འབད་བའི་གི་གནས་སྟངས་ཐོན་ནི་འདི་གིས་འདི་གི་འགྲེལ་བཤད་འདི་རོགས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ཞི་གཡོག་ལྷན་ཚོགས་ཀྱི་འགོ་འདྲེན་གྱི་ཁ་ཐུག་ལས་སྦེ་ཏེ་དེ་སྦེ་མི་ངོམ་གཉིས་ནཱ་ང་བཅས་ནང་སྲིད་ལས་ཁུངས་ནང་ཕྱག་ཞུ་མི་གི་མི་ངོམ་གཉིས་དེ་སྦེ་གཡོག་ནང་ལས་ཏེ་དགོངས་ཞུ་བཏང་དགོ་པའི་གི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། ཏེ་འདི་བརྡ་བརྒྱུད་ནང་ག་ཅི་ལོ་བརྡ་བརྒྱུད་ནང་ལུ་ཁོང་གིས་བརྡ་བརྒྱུད་ནང་དེ་སྦེ་སླབ་སྟེ་གིས་སྦེ་ཟེར་མི་འདི་ཚུ་ག་ར་ཏེ་ང་བཅས་ར་ཕྱི་ཁ་ལས་ཕར་གྱི་གོ་བ་ད་ལུ་ལེན་ཏེ་གིས་སྦེ་ཏེ་ད་ལོ་རྒྱུས་ཚུ་དེ་སྦེ་འགྱོ་འགྱོཝ་ཨིན་མ་ཤེས། ཏེ་ང་བཅས་ཀྱི་ལྷན་ཁག་ནང་ཤེས་དོ་བཟུམ་འབད་བ་ཅིན་ཏེ་རོགས་ཞི་གཡོག་པའི་གི་བཅའ་ཁྲིམས་དང་འགལ་བ་གི་གནད་དོན་ཐོན་སོངམ་ལས་བརྟེན་ཏེ་གིས་སྦེ་ཏེ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་དེ་སྦེ་ཞི་གཡོག་ལྷན་ཚོགས་ནང་ལས་གྲོས་ཆོད་གནང་གནངམ་ཨིན་པས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས།